ཏེ་གསང་ཡུམ་དང་པ་འདི་ཏེ་ང་བཅས་ར་ཕ་ཇོ་འབྲུག་སྒོམ་ཞིག་པོ་གི་ཏེ་གདུང་སྲས་ཏེ་མར་ལྕང་སྒང་ཁ་གི་སྨོ་ཆོས་རྗེ་མས། ཏེ་སྲས་ཉི་མ་གི་གདུང་བརྒྱུད་ལས་མར་སྦེ་ཏེ་བྱོན་བྱོན་པའི་གི་ལྕང་སྒང་ཁ་གི་བླ་མའི་གི་སྲསམོ་ཏེ་ཆོས་མཛད་མ་དམ་ཆོས་བསྟན་འཛིན་ཟེར་མི་ཅིག་ཡོདཔ་ཨིན་ཟེར་མས་ལགས། ཧེ་མ་རོགས་ཆོས་འབད་སྡོད་མི་མས་སྨོ། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཧེ་མ་ལས་ར་ཡང་ཏེ་དེ་རུ་བུམོ་གཞན་དང་མ་འདྲཝ་ཏེ་འཇིག་རྟེན་པའི་གི་ཆོས་ཀྱིས་མ་གོས་པར་གཙང་ཏོག་ཏོ། ཏེ་ང་བཅས་ར་དཔལ་ལྡན་འབྲུག་པའི་གི་གདུང་འདི་ལུ་ཨ་ནི་འདི་ཚུ་ཁག་ཆེ་བས། ཏེ་ཨ་ནི་སྦེ་འབད་འབད་ཏེ་ཧེ་མ་ལས་རོགས་ཡང་དཔལ་འབྲུག་པ་རིན་པོ་ཆེ་གི་ཞབས་ས་ལུ་བཅར་ཏེ་གི་སྦེ་ཏེ་ད་ཆོས་ཞུ་སྟེ་གི་སྦེ་བཞུགས་མི་མས་སྨོ་ཨིན་མས། ཏེ་ཨ་ནི་འབདཝ་ད་ལུ་མོ་དེ་ཁར་ལས་ཡུདཔ་ཅིག་ད་ལོ་19དེ་ཅིག་ལན་ཆགས་འོང་ནི་མས། ད་ལོ་19དེ་ཅིག་དེ་གི་ཧེ་མ་ལས་ཡང་ཏེ་ལྕགས་རི་ལུ་ཏེ་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་གི་ཞབས་ས་ལུ་ཆོས་ཞུ་སྟེ་སྦེ་སྦེ་ད་ཨ་ནི་འབདཝ་ད་སྤྱི་ལོ་1626ལུ་ཨིན་མས། ད་ཨ་ནི་གི་སྐབས་ལུ་ཏེ་ད་མོ་སྤྱི་ལོ་1626དེ་ཅིག་ཁར་ཡང་ཞབས་སར་བཅར་བཅར་འོང་ནི་མས། ད་ཨ་ནི་ཡོད་མི་འདི་དེ་ལས་ཏེ་དཔལ་འབྲུག་པ་རིན་པོ་ཆེ་གིས་གསང་ཡུམ་སྦེ་ཕུལ། དེ་སྒང་ལས་ང་བལྟ་བ་ཅིན་ང་བཅས་དཔལ་འབྲུག་པ་རིན་པོ་ཆེ་དགུང་ལོ་30་ཧ་ལམ་30་སོ་གྲངས་ཅིག་བཞེས་ཚུལ་ཅིག་ཡོད་ལགས། ད་ཨ་ནི་སྦེ་གསང་ཡུམ་སྦེ་ཕུལ་སྦེ་སྦེ་ཏེ་གསང་ཡུམ་དམ་ཆོས་བསྟན་འཛིན་ལས་དང་པ་ར་ཏེ་ད་དཔལ་འབྲུག་པའི་གི་གདུང་བརྒྱུད་སྲསམོ་ཅིག་འཁྲུངས་ཅི་ཟེར་མས། ད་སྲསམོ་འདི་གི་མཚན་དང་དེ་ཚུ་ག་ནི་ཡང་མིན་ནུག། རྣམ་ཐར་ལ་ལུ་ཅིག་ནང་ཏེ་སྲསམོ་འདི་འཁྲུངས་མི་གི་ལོ་རྒྱུས་ཐོན་ནི་མེད་ལགས། ཏེ་ལོག་ཤུལ་ཤུལ་རུ་ཨ་ནཱ་ཏེ་ད་ག་ཅི་ལོ་དྲག་ཤོས་སངས་རྒྱས་རྡོ་རྗེ་བུ་གིས་ཞིབ་འཚོལ་འབད་མི་ནང་ལུ་ཏེ་ཨ་ནི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ཏེ་སྲསམོ་ཅིག་འཁྲུངས། དེ་ལས་ཏེ་ཨ་ནི་སྲསམོ་འདི་ཏེ་ད་གསང་ཡུམ་དང་ཏེ་དཔལ་འབྲུག་པ་རིན་པོ་ཆེ་གི་ཕྱག་ཞུ་སྟེ་ར་སྡོད་སྦེ་ཏེ་ལོ་བཞི་དེ་ཅིག་གི་རྒྱབ་ཁ་ལས་མར་ཏེ་ད་སེམས་རྟོགས་ཁ་གི་རྫོང་བཞེངས་ནི་འགོ་བཙུགས་ནུག་པ། ད་ཨ་ནི་སེམས་རྟོགས་ཁ་གསང་སྔགས་ཟབ་དོན་ཕོ་བྲང་འདི་རྫོང་དང་པ་འདི་སྦོམ་ཤོས་འདི་མར་བཞེངས་བཞེངསམ་སྨོ། ད་ལྕགས་དང་པ་འདི་ལྕགས་རི་ཨིན། ཏེ་ལྕགས་རི་གི་འདི་ང་བཅས་ར་དགེ་འདུན་གྱི་གཙུག་ལག་ཁང་སྦེ་ཡར་གྱི་ཁུག་ནང་སྦེ་གནམ་མེད་ས་མེད་ཅིག་གི་བྱིའུ་ག་ནི་ཡང་མ་ཐོནམ་མས་པ། ཡར་གྱི་འདི་བཞེངསམ་ད། ཏེ་མར་སེམས་རྟོགས་ཁ་གི་འདི་འབད་སྒང་ལས་མར་དབུས་ཀྱི་གཞུང་ལུ་སྦེ་ཏེ་དེ་ནང་འབད་རུང་བླ་མ་ལྷ་པ་དང་གནས་རྙིང་པའི་གི་ཏེ་ཕྱོགས་གཏོགས་འདི་ཚུ་ཡང་ལེ་ཤ་ཡོད་པས། ད་ཨ་ནི་སེམས་རྟོགས་ཁ་གི་རྫོང་འདི་བཞེངསམ་ད་གནམ་མེད་ས་མེད་ཀྱི་བྱིའུ་ཐོན་ནུག་པ། མི་ལེ་ཤ་བསད་ནུག། དཔལ་འབྲུག་པ་རིན་པོ་ཆེ་གི་ཏེ་ཕྱག་ཞུ་མི་ཡར་བོད་ལས་མར་འོང་མི་ལེ་ཤ་ཡོདཔ་མས་པ། ཆོས་ཞུ་ཉི་མ་ཉི་མ་ལཱ་འབད་ཕྱི་རུ་ཕྱི་རུ་ཆོས་ཞུ་སྡོད་མི། དེ་བཟུམ་སྦེ་ང་བཅས་ར་ནཱ་འབྲུག་པའི་གི་གྲྭ་བུ་སློབ་ལེ་ཤ་ཅིག་ཏེ་བླམ་ཁག་ལྔ་འདི་ཚུ་གིས་ཏེ་དེ་ནང་ལུ་ཏེ་བསད་པའི་ལོ་རྒྱུས་འདུག་ལགས། ད་ཨ་ནི་གི་སྐབས་ཀྱི་བྱིའུ་ལས་བརྟེན་ཏེ་གིས་སྦེ་ཨ་ཙི་ཙི་ཁོང་ལུ་ཏེ་གསང་ཡུམ་དང་སྲསམོ་འདི་ལུ་ཏེ་ཉེན་ཁ་ཐོན་ཐོན་འོང་ནི་མས་ལགས། ད་ཨ་ནི་ལས་བརྟེན་ཏེ་གིས་སྦེ་ཏེ་གསང་ཡུམ་དམ་ཆོས་བསྟན་འཛིན་འདི་དེ་ལས་ཏེ་ནཱ་ལས་ཡར་ད་སྲསམོ་འདི་གི་ལོ་རྒྱུས་མིན་ནུག། ད་ནཱ་ལས་སྲསམོ་འདི་ག་དེ་སྦེ་འབད་ཡི་ག་ག་ཏེ་གཤགས་གཤགསཔ་ཨིན་ན་ད་ཏེ་ལོ་རྒྱུས་ང་བཅས་ཀྱིས་གནམ་མེད་ས་མེད་ཅིག་འཚོལ་ཐོབ་པར་ལཱ་ཁག་འདུག་ལགས། ད་ཨིན་རུང་ཏེ་གསང་ཡུམ་དང་དམ་ཆོས་བསྟན་འཛིན་མོ་ར་གི་དབང་དུ་འབད་བ་ཅིན་དེ་ལས་ནཱ་འབྲུག་རྒྱལ་ཁབ་ནང་ཨ་ཙི་ཅིག་ཏེ་སྟབས་མ་བདེ་བར་ཏེ་དེ་ལས་རང་གི་གཡུས་ཁ་ལས་སྦེ་ཏེ་བྱོག་སྟེ་ཏེ་ཡར་གར་ཞ་དང་དེ་ལས་སྟོད་ལ་དྭགས་ཀྱི་ཕྱོགས་ལས་ཕར་འཁྱམས་ཏེ་ཏེ་ལོ་གཉིས་གསུམ་ཅིག་དེ་སྦེ་བཞུགས་དགོཔ་ཐོན་ཐོན་འོང་ནི་མས། ད་ཨ་ནི་གི་ཏེ་དུས་ཡར་ལས་ཕར་ཨ་ནི་སྦེ་འཁྱམས་ཏེ་གིས་སྦེ་བཞུགས་པའི་གི་སྐབས་ལུ་ཏེ་མོ་ར་གི་ཨ་ཞང་ལྕང་སྒང་ཁ་གི་ཆོས་རྗེ་ཏེ་ཀུན་དགའ་པད་དཀར་ཟེར་མི་འདི་གིས་ཏེ་པ་ད་ངེའི་མཚམས་འདི་ད་ཨ་ནི་སྦེ་ཡར་སོ་ཟེར་ཐུགས་ཀྱིས་མ་བཟོད་པར་དེ་ལས་མོ་ཁོ་གིས་ཏེ་ལོག་རྫུན་པ་བཟོ་སྟེ་ལོག་ཤུལ་ཤུལ་བདའ་སོང་སྟེ་གིས་སྦེ་ཏེ་མོ་ག་ཏེ་ཡོད་ག་ཟེར་འཚོལ་བྱོན་འབདཝ་ད་ལུ་ཏེ་ལོག་ཡར་གར་ཞ་དང་ལ་དྭགས་ཀྱི་ཕར་ཚུར་ལས་ཕར་ཏེ་འདུག་ཟེར་གོ་སྦེ་ཏེ་ཡར་ལས་ཏེ་ཐོབ་ཐོབ་འོང་ནི་མས། ཏེ་ཨ་ནི་སྒང་ལས་ཏེ་མོ་ཡུདཔ་ཅིག་དགུང་ལོ་29བཞེས་ཆི་ནུག་ཟེར་མས་པ་ལགས། དགུང་ལོ་29དེ་ཅིག་བཞེས། ཏེ་སྤྱི་ལོ་འབད་བ་ཅིན་1634དེ་ཅིག་ཁར་མས། ད་ཨ་ནི་གི་ནང་ལུ་ཏེ་ལོག་ནཱ་འབྲུག་རྒྱལ་ཁབ་ནང་བྱོན་ཏེ་གིས་སྦེ་ཏེ་འབད་དེ་འབད་ས་ཅིག་རུང་དེ་སྒང་ལས་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ད་རུང་གསང་ཡུམ་གཞན་ཅིག་བཞེས། ད་ཏེ་མར་ལོག་ཤུལ་ཤུལ་ལས་ཐོན། ཏེ་གསང་ཡུམ་གཞན་ལས་ཏེ་ད་སྲས་འཇམ་དཔལ་རྡོ་རྗེ་འཁྲུངས། དེ་གིས་མ་དོ་བར་ཏེ་གསང་ཡུམ་འཇམ་དཔལ་རྡོ་རྗེ་འཁྲུངས་ཚར་ག་ཡི་འབད་ད་ཞིནམ་ལས་ཏེ་མཁས་གྲུབ་ལྷ་དབང་བློ་གྲོས་ཀྱིས་ཀུན་མཁྱེན་པད་དཀར་གྱི་ཞབས་ས་ལས་མར་བརྒྱུད་པའི་གི་སྡོམ་རྒྱུན་འདི་ད་ཁོ་ར་མ་གཤགསཔ་ཅིག་ལས་དཔལ་འབྲུག་པ་རིན་པོ་ཆེ་ལུ་ཕུལ་དགོ་ཟེར་ཏེ་ཨ་ནི་ཕུལ་སྦེ་སྦེ་ཏེ་དེ་སྒང་ལས་དགེ་སློང་གི་སྡོམ་པ་བཞེས་ཚར་ཡི་པ། དགུང་ལོ་40ལས་སྨོ་ཤིག། ད་ཨ་ནི་སྦེ་འབད་ནི་འདི་གིས་ཏེ་ད་དེ་སྒང་ལས་མོ་ནཱ་འོང་སྟེ་འབད་ས་ཅིག་རུང་ཏེ་ད་དམ་ཅིག་གི་རོགས་གསང་ཡུམ་གཞན་འདུག་སྨོ། ད་འཇིག་རྟེན་གྱི་དབང་དུ་བཏང་སྟེ་འབད་ས་ཅིག་རུང་ད་དེ་མ་ཡིན་པ་ཆོས་ཀྱི་ཁ་ཐུག་ལས་འབད་དགོ་ལས་ཏེ་དགེ་སློང་བསྙེན་རྫོགས་ཀྱི་སྡོམ་པ་བཞེས་ཚར་སྦེ་སྦེ་དེ་ལས་ཏེ་ད་གསང་ཡུམ་དམ་ཆོས་བསྟན་འཛིན་འདི་ཏེ་དེ་ལས་དཔལ་འབྲུག་པ་རིན་པོ་ཆེ་གི་ཞབས་སར་བཅརཝ་ད་ལུ་ཏེ་ད་ང་དགེ་སློང་གི་སྡོམ་པ་ཞུ་ཚར་ཡི། ཏེ་དེ་འབད་ནི་འདི་གིས་ད་ཁྱོད་མ་འོངས་པ་ལུ་ད་ཁྱོད་ལུ་ཏེ་ལུང་བསྟན་ལེགས་ཤོམ་འདུག་ཟེར། ཏེ་ཡར་རྟ་མགོ་གི་ཆོས་རྗེ་མི་ཕམ་ཚེ་དབང་བསྟན་འཛིན་དེ་སྒང་ལས་དགུང་ལོ་60བཞེས་ཞིནམ་ཏེ་60། ད་ཨ་ནི་ཁོ་ལུ་ད་ད་རུང་མ་འོངས་པ་གི་ཏེ་ད་གདུང་སྲས་འདི་ཚུ་འཁྲུངས་ནི་གི་ལུང་བསྟན་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཨ་ནི་ཁོ་ལུ་ཏེ་དཔལ་འབྲུག་པ་རིན་པོ་ཆེ་གིས་མི་ཕམ་ཚེ་དབང་བསྟན་འཛིན་ལུ་གནང་གནངམ་ཨིན་མས་ལགས། ཨིན་མས། ཏེ་མོ་ཨ་ནི་གུ་འབད་བ་ཅིན་ཏེ་དགུང་ལོ་29། དེ་སྒང་ལས་ཏེ་འབྲུག་གདུང་སྲས་ཚེ་དབང་བསྟན་འཛིན་དགུང་ལོ་60བཞེས་ཞིནམ་ཨིན་རུང་རྩ་བའི་བླ་མའི་གི་བཀའ་སྦེ། ད་ཨ་ནི་སྦེ་ཁོང་གཉིས་ལས་སྦེ་དེ་ལས་ཏེ་སྤྱི་ལོ་1634ལུ་དེ་ལས་ད་ཨ་ནི་ལུ་ནཱ་སྲསམོ་རིན་ཆེན་དཔལ་འཛོམས། ཟེར་འཇིག་རྟེན་ཏིང་འཛིན་མ་ཟེར་ད་གནམ་མེད་ས་མེད་ཀྱི་གྲུབ་པ་ཐོབ་པའི་གི་རྣལ་འབྱོར་མ་ཅིག་ཨིན་མས་ལགས། ཏེ་སྤྱི་ལོ་1638ལུ་ཏེ་རྒྱལ་སྲས་བསྟན་འཛིན་རབ་རྒྱས་ཏེ་འཁྲུངས་འཁྲུངསམ་ཨིན་པས། ད་ཨ་ནི་འཁྲུངས་སྦེ་སྦེ་ཏེ་ད་རྒྱལ་ཡུམ་དམ་ཆོས་བསྟན་འཛིན་འདི་མོ་ར་འབད་བ་ཅིན་དགུང་ལོ་55ཏེ་བཞེསཔ་ད་སྤྱི་ལོ་འབད་བ་ཅིན་1660ལུ་ཏེ་དགོངས་པ་རྫོགས་སོང་མི་གི་ལོ་རྒྱུས་མས་ལགས། ཨིན་མས། ད་ཨ་ནི་སྦེ་སྦེ་ད་ཨ་ནི་ད་དེ་ལས་ཚུར་སྦེ་ཏེ་ང་བཅས་ར་འགོ་བཙུགས་ཏེ་གི་སྦེ་ཏེ་ག་ཅི་གི་དཔལ་འབྲུག་པ་རིན་པོ་ཆེ་གི་ཏེ་ཕྱོགས་ལུ་སོ་སོ་གི་སྦྱིན་བདག་ཚུ་གིས་ཏེ་འབུལཝ་འདི་ཚུ་ཏེ་དེ་ལས་ཚར་གཅིག་བ་ཚར་གཅིག་མངམ་སྦེ་འོང་། ཏེ་ཨ་ནི་སྦེ་སྦེ་དེ་ལས་ཏེ་ཤར་བ་སྤང་གསུམ་ལས་ཚུར་གྱི་ཧེ་མ་གི་སྦྱིན་བདག་ཏེ་ད་ཨ་ནི་སྦེ་ཡོད་མི་འདི་ཚུ་གི་ཁ་ཐུག་ལུ་འབད་ས་ཅིག་རུང་ཏེ་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ལུ་ཏེ་ད་ཉིནམ་གཅིག་བ་ཉིནམ་གཅིག་ཏེ་སྦྱིན་བདག་མངམ་སྦེ་ཐོན། ཞབས་སར་བཅར་མི་འདི་འབད་ས་ཅིག་རུང་མངམ་སྦེ་ཐོན་པའི་འོག་ལས་དེ་ལས་ཏེ་ད་ཨ་ནཱ་ལས་སྦེ་ཏེ་ང་བཅས་ཀྱི་ད་དཔལ་འབྲུག་པ་རིན་པོ་ཆེ་ལུ་བླམ་ཁག་ལྔ་ཡི་གི་ངོ་ལོག་ཏེ་ཧེ་མ་འདི་ད་ཨ་ཙི་ཙི་ཁོང་གི་བླམ་ཁག་ལྔ་འདི་ཚུ་གིས་ཏེ་མ་རངས་པར་ཏེ་དེ་སྦེ་སྡོདཔ་སྨོ། ཏེ་གནམ་མེད་ས་མེད་ཅིག་ར་མ་འབད་བ་སྨོ། ད་ཨ་ནི་ལས་ཏེ་ཚར་གཅིག་བ་ཚར་གཅིག་ཏེ་དེ་སྦེ་སུ་སྦེ་སུ་སྦེ་ཏེ་ཐོན་དོ་ཨིན་མས། ད་ཉིནམ་གཅིག་བ་ཉིནམ་གཅིག་ཚུ་ཚུ་དཔལ་འབྲུག་པ་རིན་པོ་ཆེ་གི་ཏེ་ཕྲིན་ལས་ཀྱི་མཐའ་འདི་ཏེ་ཉིནམ་གཅིག་བ་ཉིནམ་གཅིག་ཕར་རྒྱས་སུ་རྒྱས་སུ་རྒྱས་སུ་སྦེ་འགྱོ་མི་སྲིད་པའི་ས་ཅིག་རུང་ཏེ་ད་ང་བཅས་ཀྱི་འབྲུག་པའི་གི་དཔལ་འབྲུག་པའི་གི་མངའ་འོག་ལུ་ཏེ་ཉིནམ་གཅིག་བ་ཉིནམ་གཅིག་མངམ་སྦེ་ཏེ་འཛུལ་བའི་འོག་ལས་ཏེ་ནཱ་ལུ་གཙོ་བོ་ང་གིས་ཏེ་ད་ཁ་ཙ་ཞུ་ཡི་སྨོ། ཏེ་ང་བཅས་བླ་མ་ཁག་ལྔ་ཡི་གི་ནང་ལས་གཙོ་བོ་འདི་གནས་རྙིང་པ་དང་ལྷ་པ། དེ་གི་འོག་ལུ་ཤུགས་ཆེ་ཤོས་དགེ་ལྡན་ཤིང་རྟ་པ་འདི་ཨིན་པས། ད་ཨ་ནི་འབདཝ་ད་ལུ་ད་ལྕགས་ཟམ་པ་དང་འབའ་ར་བ་འདི་དེ་སྒང་གནམ་མེད་ས་མེད་སྡེ་པ་སྦོམ་མེན། ཁོང་ར་སྦྱིན་བདག་ཆུང་ཀུ་རེ་བཅས་སྦེ་བཞུགས། ཏེ་ཨིན་རུང་དེ་ནང་ལུ་དབང་ཆེ་ཤོས་ཁོང་སྦེ་ཧེ་མ་ལས་རུང་ནཱ་ཁོང་དང་གཅིག་ཁར་འབྲེལ་བ་འཐབ་འབད་ནི་འདི་གིས་ཁོང་གི་དབང་ལུ་ཤོར་ཏེ་གིས་ཁོང་གིས་འབད་ཟེར་མི་འདི་འབད་དགོ་པས། ཏེ་འགྱོ་འགྱོཝ་ཨིན་མས་པ་ལགས། ཏེ་ང་བཅས་ར་ཞོ་ཐབ་ཟེར་ཕོག་ནི་ཡོདཔ་སྨོ། ཏེ་ད་ག་ཅི་ལོ་སྲོག་འདི་མེད་པའི་ཧེང་ལས་བྱུང་མི་ཏེ་བསོད་ནམས་ཅན་གྱི་ཞོ་ལས་ཟ་མི་ཚར་ཟེར་སླབ་དོ་བཟུམ་སྦེ་ད་ཨ་ནི་སྦེ་འགྱོ་འགྱོཝ་ཨིན་པས། ཏེ་དེ་དང་གཅིག་ཁར་ལུ་ཏེ་ཀཿཐོག་པའི་གི་འདི་ང་བཅས་ར་ངོ་ལོག་ཚར་གཅིག་གིས་མ་བཅར་བས། ད་ཏེ་ལོག་ཤུལ་ཤུལ་ལས་མར་སེམས་རྟོགས་ཁ་གི་ཏེ་རྫོང་གི་འདི་ཚུ་ནང་ཕར་ཐོན་འོང་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཀཿཐོག་པའི་གི་འདི་བླ་མ་ཁག་ལྔ་གི་གྲས་བརྩི་བ་ཅིན་ཏེ་བླ་མ་ཁག་དྲུག་འགྱོ་ནི་མས་པ་ཏེ་ཨིན་མས། ད་ཨ་ནི་སྦེ་མས། ཏེ་བླ་མ་ཁག་ལྔ་ཟེརཝ་ད་ལུ་ཏེ་ང་བཅས་ར་ཁོང་ཁག་ལྔ་འདི་བརྩི། དེ་གུ་ལུ་ཀཿཐོག་འདི་རུང་ཏེ་གནམ་མེད་ས་མེད་ར་གྲལ་ཁར་མ་གཏོགས་པར་ཏེ་དེ་ནང་ལས་ཀཿཐོག་པའི་གི་ནང་ལས་སྤྱིར་བཏང་གི་གྲལ་ཁར་སྦོམ་སྦེ་མ་གཏོགས་ཏེ་འབད་ས་ཅིག་རུང་ལོག་ཤུལ་ཤུལ་ཏེ་མར་བླ་མ་དཔལ་ལྡན་ཟེར་མི་འདི་ཀཿཐོག་པའི་གི་ཨིན་མི་ཚུ་ཅིག་ཡོདཔ་མེན། ཀཿཐོག་པའི་གི་བརྒྱུད་འཛིན་ཨིན་པས་ཁོ། ད་ཨ་ནི་སྦེ་སྦེ་སྦེ་དེ་ལས་ཨ་ནི་གི་སྐབས་ལུ་ཏེ་ད་མར་ལས་ཡར་ལྕགས་རི་གི་ཁ་ཐུག་ལུ་དེ་ཁར་དཔལ་འབྲུག་པ་རིན་པོ་ཆེ་ཏེ་བཞུགས་སའི་གདན་ས་ལྟེ་བ་འདི་ང་བཅས་ར་ལྕགས་རི་རྡོ་རྗེ་གདན་འབད་ནི་འདི་གིས་ཏེ་ཉིནམ་ཨ་རྟག་ར་ཏེ་འབུལ་བ་ཕུལ་མི་ཏེ་རྫོགས་ནི་མེད་པར་ད་ཨ་ནི་སྦེ་འོང་སྡོདཔ་ད་ལུ་ཏེ་དེ་ལས་ཏེ་ང་བཅས་ར་ནཱ་བླམ་གནས་རྙིངམ་དང་ལྷ་པའི་གི་ཕྱོགས་གཏོགས་འདི་ཚུ་གིས་དེ་ལས་ལམ་ཁ་ལས་དེ་ལས་ཏེ་མི་འདི་ཚུ་བཟུང་། དེ་ལས་ཏེ་འབུལ་བ་ཡང་བཏང་མ་བཏུབ། དེ་ལས་ང་བཅས་ར་ནི་ག་ཏེ་གུ་ཏེ་ལས་ཕར་དཔལ་འབྲུག་པ་རིན་པོ་ཆེ་གིས་ནི་ཐོ་བཀལ་བར་བཏང་ནུག་པ་སྨོ། ཨ་ནི་ཐོ་འདི་ཚུ་ལུ་བརྟེན་ཏེ་གིས་ཏེ་ཁོང་གནམ་མེད་ས་མེད་ཀྱི་ཏེ་ངལ་མ་རངས། ཏེ་ཨ་ནི་སྦེ་འབད། དེ་ལས་ཏེ་སྡོད་དེ་གིས་སྦེ་དེ་ལས་ཏེ་ཨིན་རུང་ཏེ་དཔལ་འབྲུག་པ་རིན་པོ་ཆེ་གིས་ཨ་ནི་སྦེ་འབདཝ་མས་ཟེར་རུང་ཏེ་ད་ལྟོ་གནས་སྐབས་ཅིག་འབད་ས་ཏེ་ཁོང་གིས་དེ་སྦེ་འབདཝ་སྨོ། ཕུགས་ལུ་ཏེ་འབྲུག་པའི་གི་བསྟན་པ་ལུ་གནོད་མ་ཚུགསཔ་ཨིན། ཏེ་ད་ལྷ་བླ་མའི་གི་ལུང་བསྟན་ཏེ་དེ་ལས་བརྟེན་ཏེ་གིས་ཁོ་ར་གིས་མཁྱེན་མས། ཏེ་འབད་ནི་འདི་གིས་དེ་ཚུ་ལུ་ཐུགས་ཀྱི་སྣང་དག་ག་ནི་ཡང་མ་བསྐྱེད་པར་ད་ཤར་ཝང་སྤ་གསུམ་ཆ་མཉམ་གྱི་སྦྱིན་བདག་བཤལ་ཏེ་གིས་སྦེ་ཏེ་སྒ་སྐོར་ལུ་བྱོན་ནི་ཨིན་ཟེར་ཏེ་ཐུགས་ཐག་བཅད་ནུག་པ། ཏེ་དེ་ལས་ཏེ་དེ་ཁར་ཏེ་སྒ་སྐོར་ལུ་བྱོནམ་ད་ལུ་དགའ་ཏོག་ཏོ་མིན་ནུག་མས། ཏེ་ག་ཏེ་གུ་ཏེ་ལས་ཕར་བླམ་ཁག་ལྔ་ཡི་གི་ཏེ་སྡེ་ཚན་འདི་ཚུ་གིས་བསྒྲིགས། དེ་ལས་ལ་ལུ་གིས་རྐུབ་སེ་རྐྱབ་ས་ལས་རྐྱབ། ད་ཨ་ནི་སྦེ་ལ་ལུ་གིས་ལམ་བཀག་ས་ལས་བཀག། ད་ཨ་ནི་སྦེ་འབད་དེ་འབད་ས་ཅིག་རུང་ད་ད་ལྟོ་ང་གིས་འབྲུག་འཚོལ་ཏེ་གིས་སྦེ་ཏེ་སྡོད་ད་པ་ཅིན་ཏེ་ལུགས་གཉིས་ཀྱི་བསྟན་པ་འདི་འབྲུག་རྒྱལ་ཁབ་ནང་ལུ་མ་པ་ལས་བཙུགས་མི་བདེན། དེམ་ཅིག་བར་ན་ཁོ་ལུ་ང་བཟུམ་ཅིག་མེད་པ་ཅིན་ཏེ་ད་རུང་ཧེ་མ་བཟུམ་སྦེ་ར་ཏེ་རེ་རེ་གིས་རེ་རེ་དབང་ཚད་བཏབ། རེ་རེ་གིས་རེ་རེ་དེམ་རེ་འབད་འབད་ཏེ་ང་བཅས་ཀྱི་འབྲུག་པའི་མི་སེར་འདི་ཚུ་ལུ་ར་ཏེ་མ་འོངས་པ་ནང་ལུ་ཉམ་ཐག་ནི་ཨིན་མས་ཟེར། ཏེ་གཙོ་བོ་ང་བཅས་རའི་ལྷོ་ལུངམ་འདི་ནང་ཡོད་པའི་གི་ཏེ་མི་སེར་ཉམ་ཆུང་འདི་ཚུ་གི་ཏེ་ཐུགས་ལུ་དགོངས་དེ་གི་དོན་དག་ལུ་ཐུགས་བཞེད་གནང་སྟེ་གིས་སྦེ་ཏེ་ད་ཨིན་ཅི་མིན་ཅི་ཏེ་ད་རྒྱལ་ཁབ་འདི་གཙང་མ་ཅིག་ཁྲིམས་ལུགས་ཅིག་ཆོས་སྲིད་ལུགས་གཉིས་ཀྱི་ད་བདེན་པ་ཅིག་ཏེ་བཟོ་ནི་གི་ཐུགས་བཞེད་ཐུགས་ཐག་བཅད་གནང་། དེ་ལས་ཏེ་སྒ་སྐོར་ལུ་ཏེ་ད་རེས་ནངས་པ་འབད་བ་ཅིན་ང་བཅས་ར་ཏེ་ད་ག་ཅི་ལོ་འདེམས་ངོ་འདི་ཚུ་བཤལ་འགྱོ་དགོ་པས་མེན་ན་ཏེ་སྨོ། ཏེ་ཨ་ནི་ག་ཅི་ལོ་གོ་བ་བརྡ་སྤྲོད་འབད། ཨ་ནི་ཨ་ནི་སྦེ་འབད་ནི་ཨིན། ཨ་ནི་སྦེ་ཨིན་ཁས་བླངས་གསལ་བསྒྲགས་ཀྱི་དོན་ལུ་སྨོ། ད་ཨ་ནི་བཟུམ་ཅིག་མས་པ། ཏེ་ད་ང་བཅས་ར་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་པའི་འོག་ལས་ཏེ་སྲིད་ཀྱི་ལམ་ལུགས་འདི་དགོ་ར་དགོ་པས། ད་ཨ་ནི་སྦེ་འབདཝ་ད་ལུ་ཏེ་སྒ་སྐོར་ལུ་བྱོན་ནི་ལུ་ཏེ་ཐུགས་ཐག་བཅད་དེ་གིས་སྦེ་ཏེ་ཨ་ནི་ཁར་ལུ་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་དང་གཅིག་ཁར་ལུ་ཏེ་ཕྱག་ཞུ་མི། དེ་ལས་དེ་དང་གཅིག་ཁར་ལུ་ཏེ་རྟེན་གྱི་གཙོ་བོ་རང་བྱུང་ཁརྶ་པ་ཎི་འདི་ཏེ་ག་ཏེ་གུ་ཏེ་གཡུས་ཕྱོགས་འདི་ཚུ་ནང་འབག་བྱིན་གྱིས་བརླབས། ས་ཕྱོགས་འདི་ཚུ་ཆ་མཉམ་ར་བྱིན་གྱིས་བརླབས། དེ་ཁར་ལུ་དཔལ་འབྲུག་པ་རིན་པོ་ཆེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་མ་བྱོནམ་ད་ལུ་ ཏེ་ང་བཅས་ར་འདྲེ་སྲིན་འདི་ཚུ་གི་ཕྲ་མེན་འདི་ཚུ་གི་གཡུས་སྦེ་ར་བཅར་ཏེ་ཡོད་ཟེར་ལ་ལུ་ཅིག་ཁར་ཨིན་མས། ཨ་ནི་སྦེ་མས་ཏེ། དེ་ལས་ཏེ་ད་ཕྱི་རུ་འབད་བ་ཅིན་ཏེ་འདྲེ་དང་གདོན་གྱིས་ག་ཏེ་འགྱོ་རུང་ཏེ་ད་མི་འདི་ཚུ་གི་ཚེ་སྲོག་ལུ་གནོད། ཉིན་མ་འབད་བ་ཅིན་ཨརཝ་དང་ཇག་པ་གིས་སྦེ་ཏེ་གཞན་འདི་ལུ་ཏེ་ང་བཅས་ར་གཡུས་ཏེ་གྱོང་སྟོད་དང་གྱོང་སྨད་འབད་དེ་འབད་ས་ཅིག་རུང་དེ་ནང་ལུ་ཡང་ཏེ་ད་སྟབས་མ་བདེཝ་ཐོན་མི་ལོ་རྒྱུས། ད་ཨ་ནི་དཔལ་འབྲུག་པ་རིན་པོ་ཆེ་ནཱ་བྱོན་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་བཙུགས་ད་ཞིནམ་ལས་འགོ་བཙུགས་ཏེ་དེ་ཚུ་ཆ་མཉམ་ར་འཇམ་ཏིང་ཏིང་སྦེ་འགྱོ་འགྱོཝ་ཨིན་པས། ཨ་ནི་འདི་ཚུ་ལུ་བརྟེན་ཏེ་གིས་སྦེ་ང་བཅས་ཀྱི་རྒྱལ་ཁབ་ལུ་ཏེ་བཀའ་དྲིན་ཆེན་པོ་ཅིག་ཨིན་མས་ཟེར་ཏེ་ང་བཅས་ཀྱིས་ག་གིས་ཤེས་དགོ་པས་ལགས། ད་ཨ་ནི་འབདཝ་ད་ལུ་ཏེ་དཔལ་འབྲུག་པ་རིན་པོ་ཆེ་གི་རྟེན་གྱི་གཙོ་བོ་རང་བྱུང་ཁརྶ་པཱ་ཎི་གིས་དབུ་གཙོས་པའི་གི་ད་ང་བཅས་ར་འཛམ་བུ་གླིང་ནང་ལུ་ད་ཨ་ནི་རང་བྱུང་ཁརྶ་པཱ་ཎི་ཟེར་མི་འདི་ཚུ་ཚར་གཅིག་མཇལ་ད་པ་ཅིན་ཏེ་ངན་སོང་ལུ་འགྱོ་མ་དགོཔ་ཐག་ཆོདཔ་མས་ཏེ། ད་ཨ་ནི་བཟུམ་མའི་གི་སྐལ་བ་བཟང་པོ་སྨོ། ཏེ་ད་ལཱ་ཁག་སྦེ་ཡར་མཇལ་བར་འགྱོ་མ་དགོ་པར་ཏེ་ག་ཏེ་གུ་ཏེ་གི་ཏེ་གཡུས་ཕྱོགས་འདི་ཚུ་ཤེས་རྣམ་བྱོན་ཏེ་རྟེན་གྱི་མཇལ་ཁ་གནང་སྤྱན་རས་གཟིགས་ཀྱི་བཀའ་དབང་འདི་ཚུ་གནང་སྟེ་གིས་སྦེ་ད་ཨ་ནི་སྦེ་བྱོན་ནི་གི་དོན་དག་ལུ་དེ་ལས་ཏེ་འགག་སྐོར་ལུ་བྱོན་བྱོནམ་ཨིན་པས་ལགས། ད་སྤྱི་ལོ་འབད་བ་ཅིན་1626་དེ་གི་ཏེ་ད་འགོ་གསརཔ་བཙུགསཔ་དང་བསྟུན་ཏེ་གིས་སྦེ་ཏེ་གདན་ས་ལྕགས་རི་ལས་སྦེ་འགོ་བཙུགས་ཏེ་ནཱ་ལས་ཕར་ཆིབས་གྲལ་བཅར། ད་ཨ་ནི་སྦེ་ཏེ་ད་ཆིབས་གྲལ་བཅར་དགོ་མི་འདི་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཆེ་བ་སྟོན་ནི་གི་དོན་དག་ལུ་མེན་མས། དེ་ནང་ལུ་ཏེ་རང་བྱུང་ཁམས་གསུམ་ཟེར་ནི་ག་ཅི་ལོ་ཁརྶ་པཱ་ཎི། ཁརྶ་པཱ་ཎི་ཟེར་མི་འདི་ཚུ་གནམ་མེད་ས་མེད་རྩ་ཆེ་ཡིད་བཞིན་གྱི་ནོར་བུ། ཏེ་མཇལ་བར་དཀའ་བའི་གི་ད་རྟེན་ཁྱད་པར་ཅན་འབདཝ་ད་དེ་ལུ་བརྟེན་ཏེ་གིས་སྦེ་ད་ཨ་ནི་འདི་ཚུ་བཞུགས་ཏེ་ཡོདཔ་ལས་བརྟེན་ཏེ་གིས་ཏེ་ཆིབས་གྲལ་བཅར་ཏེ་གིས་སྦེ་ཏེ་དང་པ་ར་རྟེན་འབྲེལ་གྱི་ཆེ་བ་དང་མ་འོངས་པ་ནང་དཔལ་ལྡན་འབྲུག་པའི་ཕྲིན་ལས་ཀྱི་མཐའ་རྒྱས་ནི་གི་ཐུགས་བཞེད་གནང་སྟེ་གིས་སྦེ་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་གི་གདན་ས་ཕར་སྟོད་འཕྲིན་ལས་སྒང་ལུ་བྱོན་བྱོནམ་ཨིན་མས། ཏེ་འཕྲིན་ལས་སྒང་ལུ་བྱོན། ཏེ་ཕར་འཕྲིན་ལས་སྒང་ལས་བྱོན་ཞིནམ་ལས་ཏེ་ཕར་ནང་ལུ་དང་པ་ར་ཏེ་རོགས་ཕར་སྟོད་པའི་ས་ཡོད་པའི་གི་སྟོད་པའི་གི་དབུ་ཆེ་སྦྱིན་བདག་འདི་ཚུ་ག་ར་འཛོམས་ཏེ་གིས་སྦེ་ཏེ་ད་རྟེན་གྱི་མཇལ་ཁ་ཞུ། དཔལ་འབྲུག་པ་རིན་པོ་ཆེ་ལས་ཏེ་ཚེ་དབང་ཞུ། ཚེ་དབང་གསོལཝ་བཏབ། ཚེ་དབང་ཞུ་སྟེ་གིས་སྦེ་ད་ཨ་ནཱ་ལུ་དབང་ཡོན་འདི་ཚུ་རྒྱ་ཆེན་པོ་སྦེ་ཕུལ། དེ་ལས་སྦེ་དེ་ནང་ལུ་ཏེ་ཆོས་སྐྱོང་ཡེ་ཤེས་མགོན་པོ་ལྕམ་དྲལ་འཁོར་དང་བཅས་པ་ལུ་ཏེ་མགོན་སྟོང་ཚོགས་ཟེར་བཏང་ནི་ཡོདཔ་ད་ནཱ་ཨ་ནི་འདི་ཚུ་དང་ཏེ་བསང་མཆོད་དང་བསྐང་གསོ་འདི་ཚུ་རྒྱས་པ་བཏང་། དེ་ལས་སྦེ་ཏེ་ཕར་རིམ་པ་བཞིན་དུ་ཏེ་ཤར་ཁ་ཐུག་ལུ་བྱོན་བྱོནམ་མས་ལགས། འགག་སྐོར་འཕྲིན་ལས་སྒང་ལས་སྦེ་ཏེ་ཤར་ཁོ་ཐང་ལ་ལུ་བྱོན་ཡ། ཤར་ཁོ་ཐང་ལ་ལུ་ཏེ་ད་ག་ཅི་ལོ་ཡོངས་འཛིན་ངག་གི་དབང་ཕྱུག་གི་གདན་ས་ཁོ་ཐང་བྱང་ས་རྫོང་ཟེར་མི་ནང་ལུ་བཞུགས། དེ་ནང་ལུ་ཏེ་ཆོས་སྐྱོང་ལུ་ཏེ་གསོལ་ཁ་དེ་ལས་ཏེ་ཨ་ནི་འདི་ཚུ་མངའ་གསོལ་ཏེ་མ་བཏུབ་བཏུབ་སྦེ་ཏེ་བསང་མཆོད་འདི་ཚུ་རྒྱས་པ་སྦེ་གནང་། དེ་ལས་སྦེ་མར་ཏེ་ད་རྡོ་ལུང་དགོནམ་དང་ཕག་མོ་གི་གནས་འདི་ཚུ་ཆ་མཉམ་ར་ཏེ་གནས་གཟིགས་ཞིབ་ཆ་སྦེ་མཛད། དེ་ནང་ལུ་སྒྲུབ་སྡེ་ཡོད་དོ་མས་ཧེ་མ་ལས། ད་ཨ་ནཱ་ལུ་ཡོད་མི་གི་སྒྲུབ་སྡེ་ཚུ་གིས་ཏེ་བློ་དང་འཚམས་པའི་གི་ཏེ་ཆོས་ལུང་དབང་ལུང་འདི་ཚུ་གནང་། ད་ཨ་ནཱ་སྦེ་བཞུགས་ཅིག་གི་བར་ན་གུ་ལུ་དེ་ལས་མར་རྒྱ་ལ་བའི་སྦྱིན་བདག་འདི་ཚུ་གིས་ཏེ་གདན་འདྲེན་ཞུ་བཞིན་དུ་སྦེ་ཏེ་ད་གཏེར་སྟོན་རྡོ་རྗེ་གླིང་པའི་གི་གདན་ས། ད་གཏེར་སྟོན་རྡོ་རྗེ་གླིང་པ་འདི་ང་བཅས་འབྲུག་རྒྱལ་ཁབ་ནང་ང་བལྟ་བ་ཅིན་དུས་རབས་14པའི་ནང་བྱོན་བྱོནམ་ཨིན་མི་ཚུ་ཅིག་ཡོད་ལགས། ད་ནི་གཏེར་སྟོན་རྡོ་རྗེ་གླིང་པའི་གི་གདན་ས་དེ་ལས་ཤེལ་གླིང་དགོན་པ་ཟེར་མི་བརྒྱུད་དེ་གིས་སྦེ་ཏེ་རྒྱ་ལ་དང་ཏེ་དེ་ཁ་ལས་སྦེ་ཏེ་མར་བྱ་རོག་སྒང་ཚུན་ཚོད་བྱོན་ཡི་ཟེར་མས་པ་ལགས། བྱ་རོག་སྒང་ཚུན་ཚོད་ཏེ་མར་ཞབས་ཀྱིས་བཅགས། ཏེ་ད་ཨ་ནཱ་ལུ་ཏེ་བྱ་ར་རྫོང་པ་ཕྱུག་མོ་ཟེར་མི་འདི་གིས་ཏེ་ཞབས་ཏོག་བསྙེན་བཀུར་མ་བཏུབ་བཏུབ་སྦེ་ཕུན་སུམ་ཚོགས་པ་སྦེ་ཞུ། ཏེ་ལེགས་ཤོམ་སྦེ་འབད་ཡི་གི་ལོ་རྒྱུས་ཨིན་པས་ལགས། དེ་ལས་སྦེ་ཏེ་མར་ལས་ཡར་སྦེ་ཤེལ་གླིང་དགོན་པ་ལུ་ཏེ་ད་མར་ག་ཅི་ལོ་བྱ་ར་སྒང་ར་ཨིན་མས། ཏེ་ཤེལ་གླིང་དགོན་པ་ལུ་ཏེ་དཔལ་འབྲུག་པ་རིན་པོ་ཆེ་གིས་ཏེ་ཨ་ནཱ་ལུ་རྡོའི་གུ་ལུ་ཞབས་རྗེས་བཅས་ཏེ་བཞག་སྟེ་གིས་སྦེ་གསེར་རི་རི་སྦེ་ཏེ་བཞག་གནང་ཡི་ཟེར་མི་ཏེ་ད་རེས་ནངས་པ་མཇལ་ནི་ཡོད་དོ་འོང་མེན་ན། ཏེ་ང་བཅས་འདི་མར་མ་ལྷོད་པར་མི་ཤེས་པས། ད་ཨ་ནཱ་ལས་སྦེ་ཏེ་ད་མར་ལས་ཡར་སྦེ་འབད་ཞིནམ་ལས་ད་རུང་ཏེ་དེ་ནང་གི་སྦྱིན་བདག་ཏེ་ཤར་འོ་ཅི་དང་ངག་དབང་འདི་ཚུ་གིས་ཏེ་ད་གདན་འདྲེན་ཞུ་སྟེ་གིས་སྦེ་ཏེ་ཡར་ཤར་འོ་ཅི་རྫོང་ལུ་བྱོན། ད་ཨ་ནཱ་ལུ་དེ་སྒང་ཏེ་ཤར་འོ་ཅི་ལུ་ཏེ་ཁོང་ཕ་ཇོ་འབྲུག་སྒོམ་ཞིག་པོ་གི་སྲས་ཏེ་གསང་བདག་གར་སྟོན་གྱི་གདུང་ལས་མར་བྱོན་བྱོནམ་འོ་ཅི་ཞལ་ངོ་ཟེར་མི་འདི། ཏེ་ཨ་ནི་ལས་བར་ན་ཁོ་ཅིག་ལས་ཏེ་ད་ཨ་ཙི་ཙི་ཁོང་ར་ཏེ་སྤུན་ཆ་མ་འགྲིག་པར་ཏེ་ཕོ་རྒནམ་དང་ནུ་གཅུང་ཨིནམ་འོང་ནི་མས། ང་བལྟ་བ་ཅིན་སྤུན་ཆ་སྦོམ་ཤོས་བསོད་ནམས་རྒྱལ་པོ་གི་བུ་བརྒྱུད་འདི་ཚུ་གིས་ཏེ་ཡར་འོ་ཅི་རྫོང་བཟུང་། ཏེ་སྤུན་ཆ་ཆུང་བ་ཏེ་གོང་བུ་ཟེར་མི་གི་བུ་གཉིས་ཡོད་དོ་འོང་མས། ད་ཨ་ནི་གིས་ཏེ་ང་མར་ཤར་ངག་དབང་པའི་གི་གཡུས་བཟུང་སྟེ་གིས་སྦེ་གཅིག་གིས་གཅིག་ལུ་ཆགས་སྡང་འབད། ཏེ་མ་པ་གཉིས་ཆ་ར་རུང་ཏེ་ཕ་ཇོ་རྟོགས་ལྡན་འབྲུག་སྒོམ་ཞིག་པོ་གི་གདུང་ཨིན་མས། མར་གསང་བདག་གར་སྟོན་གྱི་ཨིན་རུང་ཏེ་ང་བཅས་ར་བར་ན་ལས་ཨ་ནི་སྦེ་སྟབས་མ་བདེཝ་ཐོན། ཏེ་དེ་ཚུ་ཧེ་མ་ག་གིས་བར་ན་འདུམ་འགྲིག་རུང་འགྲིག་མ་ཚུགས་པར་ཏེ་སྡོད་སྡོདཔ་འདི་ད་ཨ་ནཱ་ལུ་དཔལ་འབྲུག་པ་རིན་པོ་ཆེ་བྱོན་ཞིནམ་ལས་སྦེ་ཏེ་ཁོང་ཏེ་ད་ཞལ་ངོ་ཏེ་ཕན་ཚུན་གྱི་བར་ན་ཁོ་ལས་ཏེ་འདུམ་འགྲིག་འདི་ཚུ་མ་བཏུབ་བཏུབ་སྦེ་འབད། ཏེ་ཁོང་གིས་ཏེ་དཔལ་ལྡན་འབྲུག་པ་རིན་པོ་ཆེ་གི་བཀའ་ལུ་གནས་ཏེ་གིས་ཡོདཔ་ལས་བརྟེན་ཏེ་གིས་སྦེ་ད་ཨ་ནཱ་ལུ་ཏེ་ཧེ་མ་དེ་གི་ས་ཆ་དེ་གི་གཡུས་ཀྱི་མིང་ལུ་གོང་ལས་ཁ་ཟེར་སླབ་ཨིན་ཟེར་མས་པ་ལགས། ད་ལོག་ཤུལ་ཤུལ་ད་ཨ་ནི་དཔལ་འབྲུག་པ་རིན་པོ་ཆེ་གིས་འདུམ་འགྲིག་འདི་ཚུ་མཛད་ཚུགས་ནི་འདི་གིས་ ཏེ་ས་ཡི་གི་མིང་ལུ་གོང་ནན་ཁ་ཟེར་ཏེ་དེ་སྦེ་བཏགས་གནང་ཡི་ཟེར་མས། ཨིན་རུང་ད་རུང་བར་སྐབས་ཅིག་ལས་